བླ་མ་ལ་ཕྱག་འཚལ་ལོ། ལོག་ན་གི་སྒྲིབ་བཅུད་ཅིག་བལྟ་སྦེ་ད་ནཱ་ལས་མར་ཞུ་ནི་སྦེ་ཨིན། དང་པ་ར་དོན་དག་འདི། དེ་ལས་ད་བླ་མ་རིན་པོ་ཆེ་གཙང་ཁ་རིན་པོ་ཆེ་གིས་གསུངས་མི་གི་ས་བདག་ཁང་བུ་ནང་ལུ་འདི་ད་སྨེ་བ་གཉིས་ནག་དང་གསུམ་ཐིག་ཕོག་པའི་གནས་སྐབས་ནང་ལོག་ན་ཨིན་པས། དེ་གི་སྒྲིབ་བཅུད་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་གཞུང་ནང་ལུ་རྟགས་གསལ་ཞལ་འཕངས་བཞག་མ་གཏོགས་ཕར་ནང་ལུ་དངོས་སུ་མ་གསུངས་པས། དེ་འབད་ནི་འདི་གིས་ད་ནཱ་ལུ་བཀོད་མ་ཞུ་དོ་བཟུམ་སྦེ་ད་ནཱ་ལས་མར་ཞུ་ནི་སྦེ་ཨིན། ད་དང་པ་ར་འདི་ལུ་ད་ནང་གསེས་ས་བཅད་རྣམ་པ་ལྔ་བཞག་སྟེ་ཞུ་ནི་སྦེ་ཨིན། དེ་ཡང་དང་པ་ར་ལོག་ན་ག་དེ་སྦེ་ཕོགཔ་ཨིན་ན་གཅིག། ལོག་ན་གི་གནས་སྐབས་ནང་ལུ་གཉིས་པ་ལཱ་ག་ཅི་འབད་མ་བཏུབ་ཨིན་ན་གཉིས། གསུམ་པ་བཟློག་ཐབས་འདི་ལུ་རྣམ་པ་མ་འདྲཝ་ལེ་ཤ་འདུག། འདི་གི་ནང་ན་ལས་དང་པོ་གལ་ཆེ་དྲགས་འདི་ར་ཏེ་ང་གིས་ཞུ་དོ། དེ་ལས་འདི་གི་གཉིས། ཡ་འདི་གི་གསུམ་པ་ཨིན་མས། དེ་ལས་ཨ་ནི་འདི་དྲི་ཞིམ་ལས་བཟློག་ཐབས་འདི་དྲི་ཞིམ་ལས་ཏེ་ས་ཡི་འོག་ལུ་མནན་དགོཔ་ཨིན་པས་སྨོ། འདི་གི་བཞི་པ་ཨིན་པས། དེ་ལས་ལྔ་པ་འདི་འདི་གི་གནས་སྐབས་ནང་ལག་ལེན་ག་དེ་སྦེ་འཐབ་ནི་ན་འདི་གི་ལག་ལེན་གྱི་རིམ་པ་ཨིན་པས་སྨོ། ད་ཨ་ནི་སྦེ་ལྔ་ཡོད་པའི་ནང་ལས་དང་པ་ར་ལོག་ན་ཕོག་ཚུལ་འདི་ད་འདི་ང་བཅས་ར་གི་ཡ་ས་བདག་ཁང་བུ་དང་ད་ལྟོ་འདི་མི་འདི་ཚུ་ནང་ཡོད། ཏེ་སྨེ་བ་གཉིས་ནག་ཕོག་པའི་གནས་སྐབས་ནང་ལོག་ན་ཨིན་ཟེར། དེ་ལས་སྨེ་བ་གསུམ་སྟེང་འདི་ཕོག་པ་ཅིན་ལོག་ན་ཆུང་བ་ཟེར་སླབ་ནི་ཨིན་ཟེར། སྨེ་བ་ཁོ་ར་གི་ངན་པ་ཤུགས་ཆེ་ཆུང་གི་ཁྱད་པར་གྱིས་སྦེ་ལོག་ན་ཆེ་ཆུང་སྦེ་བཞག་མ་གཏོགས་ལོག་ན་གི་གནས་སྐབས་ནང་ཏེ་ས་བདག་ངན་པ་ཕོག་ཐངས་འདི་འདྲ་དོ་ཡོད་མས། འདི་འབད་ནི་འདི་གིས་ཏེ་བེ་དཀར་གྱི་གཞུང་ནང་ལུ་ད་བེ་དཀར་གྱི་གཞུང་ནང་ལས་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་གཙང་ཁ་རིན་པོ་ཆེ་གི་གསུང་ནང་ལུ་ཡང་ཏེ་ཨ་ནི་བེ་དཀར་འདི་ཏེ་ཐུན་མོང་གི་ནག་རྩིས་སྤྱིར་བཏང་གི་ཐུན་མོང་གི་གཞུང་འབད་ནི་འདི་གིས་ཏེ་འདི་ལྟར་དུ་སྦེ་ཏེ་ཁས་ལེན་དགོ་པས་གསུངས་བཞག་ནུག། འདི་འབད་ནི་འདི་གིས་ཏེ་འདི་གི་ནང་ལུ་ག་དེ་སྦེ་གསུངས་ནུག་གོ་ཟེར་བ་ཅིན་རུས་སྦལ་རང་འདྲའི་རྒྱུད་ལས། ས་བདག་དབང་གིས་ནག་པོ་ཞེས། ནག་པོ་ཆེན་པོ་ཞེས་ཀྱང་གྲགས། ཟེར་གསུངས་བཞག་ནུག་སྨོ། ད་ནི་ས་བདག་དབང་གིས་ནག་པོ་ཟེར་སླབ་ཨིན། མིང་གི་རྣམ་གྲངས་ལུ་ནག་པོ་ཆེན་པོ་ཟེར་སླབ་ཨིན་ཟེར་མས། ཏེ་ཨ་ནི་གི་གནས་སྐབས་ནང་ཏེ་ང་བཅས་ཀྱིས་ལཱ་བཟའ་ནི་མ་བཏུབ་མི་འདི་འདི་ཨིན་པས། ཁོང་གི་སྐབས་འབད་ནི་འདི། ད་ལཱ་འདི་གི་ནང་ན་ལུ་ད་གཉིས་པ་ལཱ་ག་ཅི་ར་འབད་མི་བཏུབ་གོ་ཟེར་བ་ཅིན་ལོ་འདིར་ཁང་ལས་རྨང་གསར་འདེབས། མཁར་རྙིང་བཤིག་དང་རྟེན་ཆེན་བཞེངས། ཆུ་འབྲུག་ཤིང་ཆུ་བྲག་གཤག་པ། རི་དིལ་བག་མ་གཏོང་ལེན་དང་། དམག་ཇ་དུག་ལོག་རྔམ་ཆེན་ལས། དེ་ཡི་དུས་སུ་སྲུང་བ་གཅེས་ཟེར་གསུངས་བཞག་ནུག། ཨ་ནི་འབདཝ་ད་ལུ་མཁར་ལས་ཟེར་མི་འདི་ཁྱིམ་རྐྱབ་ནི་གི་ལཱ་སྨོ་ཤིག། ཏེ་རྩིག་པའི་འགྱམ་བཙུགས་ནི་ལས་གོང་འདི་གི་གནས་སྐབས་ནང་རྩིག་པའི་འགྱམ་བཙུགས་ནི། དེ་ལས་ཁྱིམ་རྙིངམ་བཤུབ་བཏང་ནི། ཏེ་ང་བཅས་ཀྱི་སྐུ་གསུང་ཐུགས་རྟེན་གསརཔ་བཞེངས་ནི། དེ་ལས་ང་བཅས་ར་གི་ཆུ་གསརཔ་བཏོན་ནི་སྨོ་ཤིག། དེ་ལས་ཤིང་བཅད་ནི། ཏེ་ང་བཅས་ར་གི་ཁྱིམ་རྐྱབ་ད་ལུ་ཏེ་རྡོ་སྤོ་དགོ་པས་མེན་ན། ཏེ་བྱག་བཤུབ་དགོ་པས་མེན་ན། ཨ་ནི་བཟུམ་བྲག་གཤག་པ་རི་དེད་ནི། དེ་ལས་ང་བཅས་ཀྱི་མནའམ་ལེན་ནི། བག་མ་གཏོང་ལེན་ཟེར་མི་འདི་སྨོ་ཤིག། མནའམ་ཕར་བཏང་ནི། མནའམ་ཚུར་ལེན་ནི། དེ་ལས་དམག་རྐྱབ་ནི། དེ་ལས་ལཱ་ངན་པ་འཕྲོག་བཅོམ་འབད་ནི། དེ་ལས་འདི་མ་ཚད་སྤྱིར་བཏང་ར་ཏེ་ང་བཅས་ཀྱི་ལཱ་གི་བྱཝ་གིས་ག་ར་མི་བཏུབ་ཟེར་མེན་ན། དུག་ལོག་རྔམ་ཆེན་ལས་ཟེར་བའི་སྒང་ལས་ལཱ་འབད་ནི་གི་བྱཝ་འདི་ཚུ་ལུ་གོཝ་མས། ཨ་ནི་ནག་པོ་ཆེན་པོ་ཕོག་པའི་གནས་སྐབས་ནང་སྲུང་དགོ་ཟེར་གསུངས་མས། ད་དེ་ལས་ད་ཨ་ནི་འདི་ལཱ་འབད་མ་བཏུབ་ག་ཅི་སྨོ་ཟེར་བ་ཅིན་འདི་ཨིན་པས་སྨོ། ད་དེ་ལས་འདི་གི་བཟློག་ཐབས་ག་དེ་སྦེ་འབད་ནི་སྨོ་ཟེར་བ་ཅིན་བཟློག་ཐབས་འདི་གི་ནང་ལུ་མར་ལུ་ཏེ་ང་བཅས་ར་རིའི་རྒྱལ་པོ་རི་རབ་བྲིས་འབད་ཞིནམ་ལས་གླུད་བཀོ་ནི་ཅིག་འདུག། དེ་ལས་ཧས་ཁྱི་ནག་པོ་གི་མདོས་བཏང་རུང་བཏུབ་པས་འདུག། དེ་འབདཝ་ད་དང་པོ་རབ་འདི་ར་ཏེ་ཨ་ནི་ནག་པོ་ཆེན་པོ་འདི་བྲིས་ཞིནམ་ལས་གཏེར་ནང་སྦ་ནི་འདི་ཨིན་མས། ད་ཨ་ནི་ག་དེ་སྦེ་བྲི་ནི་སྨོ་ཟེར་བ་ཅིན་ད་ཨིན་རུང་ཁྱོད་ཀྱིས་ད་བྲི་མ་དགོ་པས། ཏེ་ནཱ་ལས་མར་ང་གིས་བྲིས། དེ་ལས་ཏེ་ནང་ན་ཡི་གུ་འདི་ཚུ་ཡང་བྲིས་སྦེ་བཏང་ནི་འབད་དོ། ཨིན་རུང་བྲི་ཐངས་ཅིག་ཞུ་བ་ཅིན། ཤོག་བུར་ནག་པོ་ཆེན་པོའི་གཟུགས། ཞལ་གཅིག་ཕྱག་གཉིས་གཡས་ཐོད་ཁྲག་ཟེར་སྨོ། གཡོན་པ་དབྱུག་ཏོ་འཛིན་པ་དང་། དོར་སྟབས་དར་གྱི་སྨད་སྤྲིན་ཅན། འཇིགས་སུ་རུང་བའི་སྙིང་ག་རུ། འཇིགས་རུང་རུས་པའི་སྙིང་ག་རུ། སོ་ཡི་དཀྲིས་དང་རྒྱ་ཁ་སྤྲོད། དེ་ལྟར་དེ་ལྟར་འབྲི་བར་བྱ་གསུངས་བཞག་ནུག། ང་བཅས་ཤོག་གུ་གཅིག་གུ་ནག་པོ་ཆེན་པོ་གི་གཟུགས་འདི་བྲིས་ཟེར་མས། ནག་པོ་ཆེན་པོ་འདི་ག་དེ་སྦེ་ཨིན་སྨོ་ཟེར་བ་ཅིན་ཞལ་གཅིག་ཨིན། ཕྱག་འདི་གཉིས་ཨིན། ད་ཁྲོ་བོ་ཨིན་པས་ཁོ། དེ་ལས་གཡས་ཀྱི་ཕྱག་ལུ་འདི་ཐོད་པ་ཁྲག་གིས་གང་བ་བསྣམས་ཏེ་ཡོད་ཟེར་མས། དེ་ལས་གཡོན་གྱི་ཕྱག་ལུ་འདི་དབྱུག་ཏོ་ཟེར་མི་ད་ང་བཅས་ར་གི་ཁ་ལས་འབད་བ་ཅིན་ཁའུ་ཏེ་ཐག་ཟེར་སླབ་དོ་བཟུམ་མས། ཨ་ནི་བསྣམས་ཏེ་ཡོད་ཟེར། དེ་ལས་ཡར་བཞེངས་ཞིནམ་ལས་དོར་སྟབས་ཟེར་མི་འདི་རྐངམ་ང་བཅས་ར་འཆམ་རྐྱབ་པའི་གི་ཚུལ་ལུ་དོར་སྟབས་ཟེར། ལྷ་ཁྲོ་བོ་གི་དོར་སྟབས་འདི་ནང་ལུ་འདི་ཞབས་གཉིས་འབདཝ་ད་ལུ་གཅིག་འདི་ཨ་ཙི་བསྐུམ་སུ་ཅིག་སྦེ་གཅིག་འདི་ཕར་ཕྲང་སྟེ་བརྐྱངས་སྦེ་འོང་ཨ་ནི་སྦེ་བཟོ་ཟེར་མས། དེ་ལས་འདི་ནང་ལུ་མར་རྒྱན་ཆ་འདི་ཚུ་ཡོད་པས་སྨོ་ཤིག། དར་གྱི་སྨད་དཀྲིས་ཅན། དེ་ལས་ཏེ་ལྷ་ཁྲོ་བོ་འབད་ནི་དེ་གིས་ཏེ་མེ་རི་ཡོདཔ་སྦེ་བྲིས་ནི་མས། ད་ནཱ་འཇིགས་རུང་ཟེར་བྲིས་བཞག་ནུག་མེན་ན། འཇིགས་རུང་ཟེར་མི་འདི་འདྲོག་སི་སི་སྦེ་བཟོ་དགོ་པའི་དོན་མས། འདྲོག་སི་སི་ཟེར་བ་ག་ནི་སྤྱན་གསུམ་སྦེ་སྐྱ་ཡ་ནམ་མཁའ་ལུ་མེ་འབར་ནི་སྦེ། འཇིགས་སུ་རུང་བའི་རུ་པ་ཟེར་མི་འདི་གཟུགས་ལུ་གོཝ་ཨིན། འཇིགས་སུ་རུང་བའི་གི་གཟུགས་ཅིག་བྲིས། ཨ་ནི་གཟུགས་འདི་གི་སྙིང་གར་ཟེར་མས་ད། སྙིང་གི་ཐད་ཁར་སྨོ་བྱང་ཐོག་གི་ཐད་ཁར་ལུ་སྲོག་གི་ཡི་གུ་ཏྲི་དང་ཛ་གཉིས་བྲིས་ཟེར་མས་སྨོ། ཏེ་ཁོང་གཉིས་གཅིག་ཁར་སྦེ་བྲིས་བཞག་ནི་མས་ཁ་སྤྲོད་ཟེར། དེ་ལས་ཨ་ནི་གི་མཐའ་མ་ལུ་ཨ་ནི་སྦེ་བྲིས་ཟེར་གསུངས་མས་ད། ག་དེ་སྦེ་བྲིས་ནི་སྨོ་ཟེར་བ་ཅིན་ཨ་ནི་གི་མཐའ་སྐོར་རྐྱབ་སྟེ་གི་སྦེ་ཏེ་གདོང་ཁ་ལས་སྦེ་གཡས་སྐོར་སྦེ་བྲིས་ནི། ནག་པོ་ཆེན་པོ་ཆིངས་ཤིག། སྲོག་བདུད་ནག་པོ་ཆིངས་ཤིག་ཟེར་བྲིས་ཟེར་མས། བཅས་མཇུག་དམོད་ཚིག་འབྲི་བ་ནི་ཟེར་ཨ་ནི་གི་རྟིང་མ་ར་དེ་ལས་དམར་མཁར་ལས་ཁྲུ་ལོག་ལ་སོགས་པ་ཟེར་མི་འདི་ད་ཨ་ནི་འབྲི་མ་དགོ་པས། ད་ཨ་ནི་གུག་ཤད་ནང་བཙུགས་ཏེ་ཡོད། ཨ་ནི་གུག་ཤད་ནང་སྟོངམ་སྦེ་བཞག་སྟེ་ཡོད། དེ་ལས་རང་ལཱ་ག་ཅི་འབད་ནི་ན་ཨ་ནི་བྲིས་ནི་མས་ད་སྨོ། རང་ལམ་བཟོ་ནི་ཨིན་པ་ཅིན་ཏེ་ལམ་གྱི་ལཱ་བཟོ་ནི་ཟེར་བྲིས། ཁྱིམ་རྐྱབ་ནི་ཨིན་པ་ཅིན་མཁར་ལས་ཟེར་བྲིས། མཁར་ལས་བྱེད་པ་ལ་ཟེར་ལམ་བཟོ་བ་ལ་ཟེར་ཨ་ནི་སྦེ་བྲིས་ནི། རང་གི་ལཱ་ག་ཅི་ཨིནམ་ཅིག་ཨ་ནཱ་བྲིས་ནི། ཨ་ནི་ས་གོ་སྟོངམ་སྦེ་བཞག་སྟེ་ཡོད། དེ་འབད་ནི་དེ་གིས་བཏབ་བཏབ་བཟོ་བཟོ་འདི་ག་ར་གིས་ཉོ་སྦེ་མི་བཏུབ། རང་རང་སོ་ལཱ་སོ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 ་ཡོད་ནི་དེ་གིས། ཏེ་ལཱ་ཨ་ནི་ཨིན་ཟེར་བྲིས་ཞིནམ་ལས་དེ་ལས་ཨ་ནི་གི་མཐའ་སྐོར་ལས་མར་གུག་ཤད་འདི་གི་སོ་སོ་ལས་དེ་ལས་ཏེ་ཀོ་ལོང་གདུག་རྩུབ་ཕྲག་དོག་ཅིང་ཟེརཝ་ད་ལུ་ད་ད་ལྟོ་ང་གིས་ཁྱིམ་རྐྱབ་ནི་གི་ལཱ་འདི་འབད་བའི་གནས་སྐབས་ནང་ནག་པོ་ཆེན་པོ་ཁྱོད་ཀྱིས་ང་ལུ་ཀོ་ལོང་ཕྲག་དོག་ཟེར་མི་འདི་སྨོ། གནོདཔ་བཀལ་ནི་གི་བསམ་པ་ངན་པ་གནོད་སེམས་འདི་ཚུ་ལུ་ཀོ་ལོང་ཟེརཝ་མས། ཀོ་ལོང་དང་གདུག་རྩུབ་ཟེར་མི་འདི་སྨོ། གདུག་ཅན་རྩུབ་པ་ཟེར་མི་འདི་ར་དྲག་པོའི་གི་ལཱ་ངན་པ་འདི་ཚུ་ལུ་གོཝ་མས། ཨ་ནི་བཟུམ་གྱི་ཕྲག་དོག་འདི་ཚུ་མ་འབད་ཟེར། སྨོ་ཤིག། མི་དགེ་བ་ཟེར། ཉེས་བརྗོད་ཟེརཝ་ད་ལུ་ཉེས་པ་སྐྱོན་ཡོད་རུང་ཡོད་ཟེར་ག་ར་མེན་སྨོ་ཤིག། ཨ་ནི་བཟུམ་གྱི་ད་རྐྱེན་ཁྱོད་ལས་བརྟེན་ཏེ་གིས་སྦེ་ང་བཅས་ལུ་ཨ་ནི་བཟུམ་གྱི་སྟབས་མ་བདེཝ་ལེ་ཤ་ཐོན་འོང་། ཨ་ནི་སྣ་འདྲེན་འབད་ནི་གི་རིགས་འདི་ཚུ་ག་ར་ཏེ་ཨ་ནཱ་ལུ་ཆིངས་ཤིག་ཟེརཝ་ད་ལུ་ཏེ་ཨ་ནཱ་བསྡམས་བཞག་པའི་དོན་སྦེ་འབད་མ་ཚུགས་པས། དེ་ལས་མཇུག་ལུ་ར་འབདན་ད་འབདན་ད་ཆིངས་ཤིག་ཟེར་ཨ་ནི་སྦེ་བྲིས་བཞག་ཟེར་སྨོ་ཤིག། དེ་ལས་མཇུག་ལུ་གཏམ་པ་ཡང་ནན་ཟེར་མི་ཅིག་བྲི་དགོ་པས་ད། གཏམ་པ་ཡང་ནན་ཟེར་བྲིས་འབད་ཞིནམ་ལས་དེ་ལས་སྦེ་ཨ་ནི་ལེགས་ཤོམ་སྦེ་བཏབ་ནི་མས་ད། བཏབ་འབད་ཞིནམ་ལས་ལེགས་བཏབ། དེ་ལས་ཨ་ནི་གི་ཕྱི་ཁ་ལས་མར་འདི་ཚོན་སྐུད་སྣ་ལྔ་ཟེར་མི་ད་སྐུདཔ་སྣ་ལྔ་བྲི་ནི་དེ། སྐུདཔ་སྣ་ལྔ་བྲི་བའི་གནས་སྐབས་ནང་ཡང་གཙོ་བོ་ར་སྦྱིན་བདག་འདི་གི་ལོ་དང་འཁྲིལ་ཏེ་གིས་སྦེ་ཕོ་ཨིན་པ་ཅིན་སྲོག་གི་ཁམས་སྦུག་ལུ་བཙུགས། མོ་ཨིན་པ་ཅིན་དབང་ཐང་གི་ཁམས་སྦུག་ལུ་བཙུགས། དེ་ལས་གོ་ས་ཡོད་མི་བླམ་དཔོན་དྲག་ཤོས་ཡོན་ཏན་ཅན་གྱི་མི་འདི་ཚུ་ཨིན་པ་ཅིན་དེ་ལས་རླུང་རྟ་གི་ཁམས་འདི་སྦུག་ལུ་བཙུགས་པའི་འཕྲལ་ལས་ར་དགྲ་སྡེ་སྦེ་འཐག་བཏང་ནི་ད་ཨ་ནི་འདི། དགྲ་སྡེ་སྦེ་འཐག་བཏང་སྨོ་ཤིག། སྐུད་པ་སྣ་ལྔ་བྲིས་ཟེར། ཨ་ནི་བཟོ་ཚར་མི་འདི་མས་ད་ཨ་ནི། ཨ་ནི་འབྲི་ཚུལ་སྨོ་འདི་སྨོ་ཤིག། དེ་ལས་སྦེ་ཨ་ནི་གི་འོག་ལུ་བཞི་པ་ད་ཨ་ནི་ག་དེ་སྦེ་བུམ་པ་བཟོ་ཚར་སྐུདཔ་བཟོ་ཚར་ཞིནམ་ལས་ད་ག་དེ་སྦེ་འབག་ནི་སྨོ་ས་ཡི་འོག་ལུ་ག་དེ་སྦེ་བཙུགས་ནི་སྨོ་ཟེར་བ་ཅིན་ད་ཨ་ནི་སྐུདཔ་འདི་ཧེ་མ་ར་ཟངས་སམ་རྫ་མར་སྣོད་དུ་བཅུག། ཡང་ཅིན་ཟངས་ཡང་ཅིན་རྫམ་ཨིན་མས་སྨོ། དེ་ལས་རྫམ་འདི་དམརཔོ་བཟོ་དགོ་པས། ཏེ་ས་དམརཔོ་འདི་ཧ་ལམ་ཅིག་མ་བཟོ་རུང་བཏུབ། ཨ་ནི་གི་ཧོད་ནང་བཙུགས། དེ་ལས་ཁ་ཐུག་ལེགས་ཤོམ་སྦེ་བཅད་ཟེར་མས། ཁ་གཅོད་ཟེར་སྨོ། དེ་ལས་གཡམ་པ་འཇམ་པོ་ལ་ཟེརཝ་ད་ལུ་གཡམ་པ་ཟེར་མི་འདི་རི་ཁར་ཡོད་མི་གི་རྡོ་ཧོནམ་ཅིག་གི་མིང་ཨིན། ཨ་ནི་ཏེ་རི་རི་སྦེ་མེན་པར་ཞིནམ་ལས་འོག་ལུ་འཇམ་ཅུག་ཅུ་ཡོད་མི་ཅིག། ཨ་ནི་གུ་དེ་ལས་ཏེ་གླིང་བཞི་དང་རི་རབ་ཀྱི་པར་ཅིག་བྲིས་འབད་ཞིནམ་ལས་ད་ཨ་ནི་གི་ཁ་ཐུག་བཅད་ནི་མས། ཡར་ལས་མར་ཨ་ནི་ཨེབ་བཞག་ནི་མས་སྨོ། དེ་ལས་ཨ་ནི་གི་ལྟག་ལུ་ས་ས་ནགཔོ་ཅིག་བཀལ་བཞག་ཟེར་མས། ས་ས་ནག་པོའི་མནན་ཟེར་དོ། ཨ་ནི་གི་ནང་ན་ཨ་ནེམ་ཅིག་བཟོ་འབད་ཞིནམ་ལས་ད་ཨ་ནི་ལས་བྱེད་དབུས་སུ་གདོང་འདྲུད་ལ་ཟེར་མི་ནང་རང་གི་ཁྱིམ་གྱི་ལཱ་འབད་རུང་འདྲ་ལམ་ཨིན་རུང་འདྲ་ག་ཅི་ཨིན་རུང་འབད་རུང་ཨ་ནི་ལཱ་འབད་བའི་གི་ས་གོ་འདི་གི་སྦུག་ལུ་ཟེར་མས། སྦུག་ལུ་ཟེརཝ་ད་ལུ་ལཱ་འབད་ནི་གི་སྦུག་ལུ་བཙུགས་བཞག་ནི་མས། ལམ་བཟོ་བ་ཅིན་ལམ་གྱི་སྦུག་ལུ་བཙུགས་ནི་མེན་མས། ལཱ་འབད་ས་གི་སྦུག་ལུ་ཟེར་བའི་སྒང་ལས་ལཱ་འབད་ས་གི་ཐག་ཉེ་ས་ཅིག་ཁ་ལས་ཐག་རིང་ས་མེན་པར། ལས་བྱེད་དབུས་སུ་གདོང་འདྲུད་ལ་ཟེར་མི་འདི་ཨིན་པས། ཏེ་ང་བཅས་ར་ཁྱིམ་རྐྱབ་ནི་ཨིན་པ་ཅིན་ཁྱིམ་གྱི་ནང་ན་མ་ཚུད་པས། ཁྱིམ་གྱི་ཕྱི་ཁར། དེ་ལས་ཨ་ནཱ་ཁ་ལུ་གདོང་འདི་གི་ནང་ན་ལུ་སྨན། དེ་ལས་ཏེ་དར་སྣ་ལྔ་འབྲུ་སྣ་ཏེ་རབ་བྱུང་པ་ཅིན་གསེར་དང་དངུལ་གཡུ་བྱུ་རུ་མུ་ཏིག་ལ་སོགས་པའི་གི་རིན་པོ་ཆེ་སྣ་ལྔ། ཨ་ནི་འོག་ལུ་བཙུགས་པའི་འཕྲལ་ལས་ར་ཨ་ནི་གདན་སྦེ་བཞག་སྦེ་འདི་གི་ལྟག་ལུ་བཞག་ཟེར་མས། གདན་བྱས་ཁར་བཞག་ཟེར། ཏེ་ཨ་ནི་གི་ལྟག་ལུ་བཀལ་ཞིནམ་ལས་འདི་གི་ལྟག་ལུ་རས་གནགཔོ་ཅིག་འབད་རུང་ཡང་ཅིན་གཡག་གི་སྤུ་གིས་འཐག་འཐགཔ་གི་ཕྱག་འདི་ལུ་རས་ནག་ཟེར་སླབ་ཨིན། ཨ་ནི་གི་ལྟག་ལས་མར་བཀབ་བཞག་ཟེར་མས། རས་ཡོག་གི་ས་ཡིས་འཇིབ་ཟེར། དེ་ལས་ཨ་ནི་གི་ལྟག་ལུ་ དེ་ལས་ཏེ་རྡོ་དཀརཔོ་གསུམ་བརྩེགས་འདི་རྐྱབ་བཞག་ནི་མས། ཐོག་ཁར་བརྩིགས་བཞག་ལགས་ཟེར་སྨོ། རྡོ་གསུམ་ཡང་ན་ལྔ་སྦེ་བརྩིགས་ནི་འདི། ཨ་ནི་བརྩིགས་སྦེ་ནང་ན་བཙུགས་བཞག་འབད་ཞིནམ་ལས་དེ་ལས་འབདན་ཏེ་ཕུད་གཏོར་བདེན་པ་བདར་ཟེར་དོ་མེན་ན། ད་ཨ་ནི་སྒང་ལས་ས་གཡོ་ལུ་མནན་ཚར་ཡི་ད། ཨ་ནི་གི་གནས་སྐབས་ནང་ལཱ་ཆོ་ག་གི་ལས་རིམ་པ་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ད་ཨ་ནི་མ་བཙུགསཔ་ཅིག་གི་ཧེ་མ་ཁོ་ཀྲིག་ཀྲི་བཟོ་ཚར་འབད་ཞིནམ་ལས་ཨ་ནི་མ་ར་ང་བཅས་ཀྱིས་ལྟག་ལས་མར་ཆོ་ག་བཏང་དགོ། ཆོ་ག་ག་ཅི་བཏང་ནི་སྨོ་ཟེར་བ་ཅིན་རང་ག་ཅི་བཏངམ་ཅིག་བཏུབ། ད་ལྷ་བསང་ཁྲུས་གསོལ་འབད་ནི་མདོར་བསྡུ་བ་ཅིན་ཨ་ནི་ནང་ལུ་རང་རང་སོའི་བདག་བསྐྱེད་ཅིག་སྒོམ། བདག་བསྐྱེད་ཀྱི་སྐྱབས་འགྲོ་སེམས་བསྐྱེད་སྔོན་མ་འགྱོ་དགོཔ་འདི་ཅོག་ར་གཅིག་ཨིན་མས། དམ་པ་གསུམ་གྱི་རྩིས་ཟིན་དགོཔ་འདི་ཅོག་ར་གཅིག། སྔོན་མ་ར་སྐྱབས་འགྲོ་སེམས་བསྐྱེད་བཏང་། དེ་ལས་རང་གི་བསྙེན་ཡི་དམ་གྱི་བསྙེན་པ་ག་ཨིན་མི་ཅིག་བསྙེན་པ་ཅིག་བཏང་འབད་ཞིནམ་ལས་ད་ནཱ་ཁར་བསང་དང་གསེར་སྐྱེམས་ཅིག་བཏང་བཞག་ནི་ཚར་གཅིག། བསང་དང་གསེར་སྐྱེམས་ཅིག་བཏང་འབད་ཞིནམ་ལས་དེ་ལས་འབདན་ཏེ་ཨ་ནི་ཀྲིག་ཀྲི་སྦེ་བཟོ་བཞག་སྦེ་སྨོ། བཟོ་བཞག་མནན་ཚརཝ་ཅིག་ག་ཅི་སྨོ་ཟེར་བ་ཅིན་ཨ་ནི་འབད་བའི་གནས་སྐབས་ནང་རང་ཡི་དམ་གྱི་ལྷ་ཡི་ང་རྒྱལ་ཅིག་མེདཔ་འགྱོ་ཅི་འབད་བ་ཅིན་ཕན་མི་ཐོགས། ཁོ་ལས་རང་སྐྱོ་འགྱོ་ཅི་འབད་བ་ཅིན་འདི་འབདན་འདི་འཁོར་བ་འཇིགས་སུ་རུང་བ་ཅིག་འཁོར་བ་བསམ་པ་བཟང་པོ་ཅིག་འཁོར་བ་ལྟ་བ་མཐོ་མི་གི་ལྷ་ཅིག་སྒོམ་དགོ་མེན་ན། དེ་ག་ཅི། ཏེ་གསེར་སྐྱེམས་བཏང་འབད་ཞིནམ་ལས་དེ་ལས་འབདན་ཁོ་ས་ཡི་ནང་བཙུགས་ནི་མས་ཏེ། ས་ཡི་ནང་བཙུགས་ཚར་འབད་ཞིནམ་ལས་ཏེ་ཨ་ནཱ་ཁ་ལུ་དེ་ལས་ང་བཅས་ཀྱིས་དོ་རུང་ཡང་ད་བསང་འདི་བཏང་ཚར་ཡི་སྨོ། ད་དེ་རྗེས་གསེར་སྐྱེམས་ཅིག་བཏངམ་ད་བཏུབ་པ་ཅིག། ད་ཨ་ནི་དེ་རྗེས་གསེར་སྐྱེམས་འདི་བཏང་འབད་ཞིནམ་ལས་དེ་ལས་འདི་གི་རྟིང་མ་ར་ད་རུང་ཁོ་ར་ནང་ཅིག་འདུག་མེན་ན། ཨ་ནི་བཏང་ནི་ད། དེ་རྗེས་གསེར་སྐྱེམས་འདི་མ་ར་ན་མོ། སྐྱབས་གནས། ན་མོ་སྐྱབས་གནས་དཀོན་མཆོག་གསུམ། ཕྱོགས་དུས་རྒྱལ་སྲས་སློབ་མར་བཅས། ཞི་དང་ཁྲོ་བོའི་གར་བསྒྱུར་བའི། ཡི་དམ་ལྷ་ཡི་བདེན་པ་དང་ཟེར་སྨོ། བདེན་བདར་མེན་ན་དེ་ནི། ཁྱད་པར་མཁྱེན་ནུས་བརྩེ་བའི་བདག། རིགས་གསུམ་མགོན་པོའི་ལྷ་ཚོགས་དང་། ཞུ་འཕྲུལ་འཕྲུལ་གྱི་མི་ནས་བཟུང་ཟེར་ཚིག་གི་བླ་བརྒྱུད་འདི་ཚུ་གསོལཝ་བཏབ་པའི་ལོ་མེན། རྩ་བའི་བླ་མའི་བར་བྱོན་པའི། གཙུག་ལག་བརྒྱུད་པའི་བདེན་པ་དང་། བདག་གི་ལྷ་སྔགས་ཕྱག་རྒྱ་དང་། གཙུག་ལག་བརྒྱུད་དོན་ཉམས་མིན་པར། གཅེས་པའི་རྫས་སྔགས་གཏོར་ཐབས་མཐུས། བྱ་ལས་འདི་ལ་ཕྲག་དོག་པའི། ཨ་ནི་ལཱ་འདི་ལུ་གནོདཔ་བཀལ་མི་འདི་ཁོ་ཨིན་མས་མེན་ན་ཏེ། ནག་པོ་ཆེན་པོ་ས་བདག་གི། མཐུ་སྟོབས་ནུས་ངན་སྡང་མི་འགྱུར་ཟེར། ཨ་ནི་སྦེ་བདེན་བདར་བཏང་འབད་ཞིནམ་ལས་དེ་ལས་འབདན་ཏེ་ཨ་ནི་གི་རྟིང་མ་ང་བཅས་ཀྱིས་ཏེ་ད་གསེར་སྐྱེམས་འདི་ཚུ་བཤགས་ནི་ཏེ་སྨོ། གསེར་སྐྱེམས་འདི་ཚུ་བཤགས། ཏེ་དེ་རྗེས་གསེར་སྐྱེམས་འདི་ཨ་ནི་གི་རྟིང་མ་བཏང་རུང་བཏུབ། སྔོན་མ་བཏང་རུང་བཏུབ། དེ་ལས་ཨ་ནི་སྦེ་མ་འབདཝ་འདྲཝ་ཅིག་འབད་བ་ཅིན་མ་བཏོན་རང་ལ་རྩུབ་པའི་ཟ་ཟེར་སྨོ། ཨ་ནི་སྦེ་མ་བཏངམ་འདྲཝ་ཅིག་འབད་བ་ཅིན་ཏེ་རང་གི་ལཱ་ག་ཅི་འབད་རུང་ཁོ་གིས་ང་བཅས་ལུ་གནོད་འོང་ཟེར་མས། ཨིན་རུང་ཡང་བསྐྱེད་རིམ་རྫོགས་རིམ་ཡོད་མི་གི་ཆོསཔ་འདི་ཚུ་ལུ་གནོད་མི་ཚུགས་མས། དེ་ཤེས་དགོ་ང་བཅས། བསྐྱེད་རིམ་རྫོགས་རིམ་གྱི་དམྱལ་བ་ཆོས་ཀྱི་རྒྱལ་པོ་གིས་གནོད་མི་ཚུགས་པས། གནས་བདག་གཞི་བདག་གིས་ག་ཏེ་གནོད་ཚུགས་ནི། ཀླུ་དང་ས་བདག་གིས་ག་ཏེ་གནོད་ཚུགས་ནི། དེ་མཁྱེན་དགོཔ་ཁག་ཆེ། དེ་ལས་ཨ་ནི་གི་རྟིང་མ་ར་མཇུག་ར་ཨ་ནི་ད་ཅི་ཞུ་མི་གི་བདེན་བདར་འདི་བཏང་། དེ་ལས་དེ་རྗེས་གསེར་སྐྱེམས་འདི་བཏང་འབད་ཞིནམ་ལས་ད་ཨ་ནི་གི་མཇུག་ལས་ང་བཅས་ཆོ་ག་མཇུག་བསྡུ་ནི་ཏེ། ཆོ་ག་མཇུག་བསྡུ་བའི་གནས་སྐབས་ནང་ཆོ་ག་གི་མཇུག་ལུ་ཏེ་བསྔོ་བ་སྨོན་ལམ་ཡོད། ཏེ་བཀྲ་ཤིས་འདི་ཚུ་ཡང་ག་དེམ་ཅིག་འབད་ཚུགས་ཚུགས་ཅིག་བཀྲ་ཤིས་རྒྱས་པ་བཏང་ཟེར་སྨོ། ཨ་ནི་བཏང་ཚར་ས་ཡི་ནང་བཙུགས་འབད་ཞིནམ་ལས་དེ་ལས་འབདན་ཏེ་ང་བཅས་ཀྱིས་ལཱ་འདི་འབད་ཟེར་མས། རང་གི་ལཱ་ག་ཅི་འབད་ནི་ཨིནམ། ཨ་ནི་འདི་གཡུས་ཚན་གཅིག་ནང་ལུ་གཅིག་བཙུགས་པ་ཅིན་བཏུབ། གཡུས་ཁྱིམ་རེ་ལུ་རེ་རེ་བཙུགས་མི་དགོ། ཏེ་དམངས་ཀྱིས་སྦེ་ཨ་ནི་གཡུས་གཅིག་གི་ནང་བཙུགས་བཞག་ད་པ་ཅིན་བཏུབ་ཟེར་མནོཝ་མས། ད་ཨ་ནི་ཡང་དེ་ལས་ཏེ་